རྒྱལ་པོ་གཟུགས་ཅན་སྙིང་པོ་འདི་གིས་རྒྱལ་པོའི་ཁབ་བྱ་རྒོད་ཕུང་པོ་བྱ་ཀ་ལན་ད་ཀ་ཡུལ་མི་ཚལ་ཟེར་རྒྱ་གར་རཱཇ་གིར་ལུ་ཨིན་པས། ཏེ་སངས་རྒྱས་དང་མུ་སྟེགས་པའི་སྟོན་པ་དྲུག་ཆོ་འཕྲུལ་འགྲན་ནི་གི་བཅའ་སྒྲིག་འདི་ཚུ་ག་ར་ཚུད་སྦེ་སྦེ་ནངས་པ་ཆོ་འཕྲུལ་འགྲན་ནི་ཟེར་བའི་གི་ད་རིས་ཕྱི་རུ་དེ་བཞིན་གཤེགས་པ་དགེ་འདུན་གྱི་སྡེ་དང་བཅས་པ་ཏེ་རྒྱལ་པོའི་ཁབ་ལས་འབད་ཞིན་ན་ཡངས་པ་ཅན་ལུ་བྱོན་སོ་ནུག་ཟེར། ཏེ་ཡངས་པ་ཅན་ལི་ཙ་བྱི་ལེ་ཤ་སྡེ་ཚན་འདི་ཚུ་གིས་ཏེ་སངས་རྒྱས་བསུ་བ་འབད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 ཝ་ད་ཏེ་རྒྱལ་པོའི་ཁབ་ཀྱི་མི་འདི་ཚུ་གིས་བཅོམ་ལྡན་འདས་ཡངས་པ་ཅན་ལུ་བྱོནམ་ཨིནམ་སངས་རྒྱས་སྐུ་རྒྱབ་ཐལཝ་ནང་ལས་བརྒལ་མ་ཤེས་པས་ཟེར། དེ་ལས་སྟོན་པ་དྲུག་འདི་གིས་ཏེ་སྐད་རྐྱབ་སྟེ་དགེ་སྦྱོང་གཽ་ཏ་མ་འདི་ང་བཅས་དང་གཅིག་ཁར་ལུ་ཆོ་འཕྲུལ་ཁོ་གིས་ང་བཅས་ལུ་མི་ཐུབ་ཟེར་ང་བཅས་ཀྱིས་ཧེ་མ་ལས་སླབ་ཅི་པ་ཟེར། ཁྱེད་ཡིད་མི་ཆེས་ཟེར། ད་ཆོ་འཕྲུལ་འགྲན་རནམ་ནང་ལུ་ཁོ་ཡངས་པ་ཅན་ལུ་ཤོར་ཡར་སོང་འདུག་གོ་ཟེར། མུ་སྟེགས་པའི་སྟོན་པ་དྲུག་འདི་ཧེ་མ་ལས་ང་རྒྱལ་ཆེ་བའི་ཁར་ལུ་ང་རྒྱལ་ཐེབས་ད་ར་སྐྱེས་སྦེ་སྦེ་སོ་སོ་ནས་སྤྲོ་བ་བསྐྱེད། ང་བཅས་ཁོ་དང་ཆོ་འཕྲུལ་འདི་འགྲན་ར་འགྲན་དགོ་ཟེར་ཁོང་ཆ་ཁྱབ་སྦེ་ཏེ་དེ་ལས་ཡངས་པ་ཅན་ལུ་སོང་ཡི་ཟེར། དེའི་སྐབས་སུ་ལུ་རྒྱལ་པོ་གཟུགས་ཅན་སྙིང་པོ་འདི་ཏེ་རྟ་དང་ནི་ཚུ་ཏེ་དོ་བ་མི་500་ཐེ་བ་500་བཤམས་ཏེ་སྦེ་ཏེ་རྒྱལ་པོ་རྒྱལ་པོའི་གི་འཁོར་གཅིག་དང་གཉིས་མེན་མེན་ཏེ་ཁྲི་ཕྲག་14་ཡོད་ཟེར་མས། ད་ཁྲི་14། ད་ཨ་ནེམ་ཅིག་གི་འཁོར་གྱིས་བསྐོར་ཏེ་སྦེ་ཏེ་དེ་ལས་མཚོ་ཡི་རྒྱ་སྐྱེགས་འདི་ཚུ་འབག་སྦེ་སྦེ་བཅོམ་ལྡན་འདས་ཀྱི་རྟིང་བདའ་སྟེ་ཁོང་ཆ་ཁྱབ་སྦེ་ཡངས་པ་ཅན་ལུ་ལྷོད་ཅི་ཟེར། མུ་སྟེགས་པའི་སྟོན་པ་དྲུག་འདི་གིས་ཡངས་པ་ཅན་ལུ་ལྷོད་སྦེ་འབད་ཞིན་ན་ལི་ཙ་བྱི་ཆ་ཁྱབ་ལུ་ཏེ་ང་བཅས་དགེ་སྦྱོང་གཽ་ཏ་མ་དང་ཆོ་འཕྲུལ་འགྲན་ནི་གི་ཨིན་པས་ཨིན་ཟེར། ད་ཞག་བདུན་ནང་ལུ་ཁོ་དང་ང་བཅས་ཆོ་འཕྲུལ་འགྲན་ནི་ཨིན་ཟེར། ལི་ཙ་བྱི་ཁྱེད་ཆ་ཁྱབ་ཀྱིས་ཏེ་བཅའ་སྒྲིག་འདི་ཚུ་ཁྱེད་ཀྱིས་རྐྱབ་སྟེ་སྦེ་འབད་དགོ་ཟེར་ན་ཏེ་ལི་ཙ་བྱི་ཆ་ཁྱབ་སངས་རྒྱས་ཀྱི་སྐུ་མདུན་བཅར་བར་སོང་། གླེན་པ་ཆེན་པོ་སྟོན་པ་དྲུག་གིས་ཏེ་དེ་བཞིན་གཤེགས་པ་དང་གཅིག་ཁར་ལུ་ཆོ་འཕྲུལ་འགྲན་ནི་ཨིན་ཟེར་དེ་སྦེ་ཨིན་མས་ཟེར། བཅོམ་ལྡན་འདས་ཀྱིས་ཁོང་ཆ་ཁྱབ་ཚར་བཅད་གནང་གནང་ཟེར་དེ་སྦེ་ཞུ་ཡི་ཟེར། ཏེ་བཅོམ་ལྡན་འདས་ཀྱིས་ང་ཆོ་འཕྲུལ་འགྲན་པའི་དུས་ང་ར་གིས་ཤེས་ཟེར་དེ་སྦེ་གསུངས་གནང་ཡི་ཟེར། དོ་རུང་ལི་ཙ་བྱི་ཆ་ཁྱབ་ཀྱིས་ཏེ་ཡོ་བྱད་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་བྱ་དོ་བཟུམ་སྦེ་ར་བྱ། ཏེ་དེ་ལས་ད་ཆོ་འཕྲུལ་འགྲན་ནི་གི་བཅའ་སྒྲིག་ཚུ་རྐྱབ་སྦེ་སྦེ་ནངས་པ་ཆོ་འཕྲུལ་འགྲན་ནི་ཟེར་དོ་རུང་དེ་ཚེ་ཕྱི་རུ་འབདཝ་ད་བཅོམ་ལྡན་འདས་དགེ་འདུན་གྱི་སྡེ་དང་བཅས་པའི་ཡུལ་ཀོ་ཤམ་བི་ལུ་བྱོན་སོ་ནུག་ཟེར། ཡུལ་ཀོ་ཤམ་བི་དེ་སྐབས་སུ་ལུ་རྒྱལ་པོ་འདི་རྒྱལ་པོ་ཨུ་ཏྲ་ཡ་ན་ཨིན་ཟེར། ཏེ་རྒྱལ་པོ་ཨུ་ཏྲ་ཡ་ན་བློན་པོ་དང་བཅས་ཏེ་ཏེ་དེ་བཞིན་གཤེགས་པ་བསུ་བ་འབད། ཏེ་ཡངས་པ་ཅན་གྱི་མི་འདི་ཚུ་ད་ནངས་པ་ཆོ་འཕྲུལ་འགྲན་ནི་ཨིན་ཟེར་སངས་རྒྱས་ལུ་ཕྱག་འཚལ་བར་སོང་མི་སྒང་ལས་དེ་སྒང་ལས་སངས་རྒྱས་ཡུལ་ཀོ་ཤམ་བི་ལུ་བྱོན་སོ་ནུག་ཟེར། དེ་ལས་མུ་སྟེགས་པའི་སྟོན་པ་དྲུག་འདི་ཏེ་དེ་ལོ་རྒྱུས་གོ་སྦེ་འབད་ཞིནམ་ལས་ད་འབདན་གཽ་ཏ་མ་འདི་ང་བཅས་ལུ་མ་ཐུབ་པར་ཁོ་ང་བཅས་དང་འགྲོགས་ཏེ་འགྱོཝ་ཨིན་ཟེར་ཁོང་ར་ང་རྒྱལ་ཐེབས་བསྐྱེད། ཏེ་བཅོམ་ལྡན་འདས་ཀྱི་རྟིང་བདའ་སྟེ་ཁོང་ཆ་ཁྱབ་སྦེ་ཏེ་སོང་ཡི་ཟེར། ཏེ་ལི་ཙ་བི་འདི་ཚུ་ཡང་ཏེ་ཐེ་བ་500་གི་ཏེ་རྟ་འདི་ཚུ་ཁལ་བཀལ། ཁོང་གི་འཁོར་ཁྲི་ཕྲག་བདུན་མས་ཟེར་མས། ད་ཁྲི་བདུན་ཟེར་ན་སྟོང་ཕྲག་70་ཐམ་པ་ཨིན་མས། རྒྱལ་པོ་གཟུགས་ཅན་སྙིང་པོ་འཁོར་དང་བཅས་ཏེ་སྦེ་ཏེ་དེ་ལས་ལི་ཙ་བི་ཆ་ཁྱབ་དང་སྦེ་ཡུལ་ཀོ་ཤམ་བི་ལུ་ཏེ་སངས་རྒྱས་དང་སྟོན་པ་དྲུག་ཆོ་འཕྲུལ་འགྲན་ས་ལུ་བལྟ་བར་འགྱོ་གེ་ཟེར་ག་ར་སོང་ཡི་ཟེར། དེ་ལས་སྟོན་པ་དྲུག་ཀོ་ཤམ་བི་ལུ་ལྷོད་སྦེ་འབད་ཞིནམ་རྒྱལ་པོ་ཨུ་ཏྲ་ཡ་ན་ལུ་ཏེ་ཧེ་མ་བཟུམ་སྦེ་ར་ཏེ་ཁོང་རྒྱལ་པོ་ཨུ་ཏྲ་ཡ་ན་ལུ་ཞུ་ཡི་ཟེར། དགེ་སྦྱོང་གཽ་ཏ་མ་འདི་ང་བཅས་དང་གཅིག་ཁར་ལུ་ཆོ་འཕྲུལ་འགྲན་ནི་གི་དོན་ལུ་ཁོ་གིས་སྡོད་མ་བཏུབ་ཟེར། ཏེ་ཁོ་བྱོག་སྟེ་སྦེ་འགྱོཝ་མས་ཟེར། རྒྱལ་པོ་གིས་ཁོ་དང་ང་བཅས་ཆོ་འཕྲུལ་འགྲན་ནི་གི་དུས་ཅིག་ཏེ་བཟོ་གནང་ཟེར། ཏེ་གསོལཝ་དེ་སྦེ་བཏབ་ཅི་ཟེར། རྒྱལ་པོ་ཨུ་ཏྲ་ཡ་ན་གིས་སངས་རྒྱས་ལུ་ཞུ། སྟོན་པ་དྲུག་འདི་གིས་བཅོམ་ལྡན་འདས་དང་ཆོ་འཕྲུལ་འགྲན་ནི་ཨིན་ཟེར་མས། བཅོམ་ལྡན་འདས་ཀྱིས་མཁྱེན་ག་ཟེར་ཞུ་ན་བཅོམ་ལྡན་འདས་ཀྱིས་ཆོ་འཕྲུལ་འགྲན་པའི་གི་དུས་འདི་ང་ར་གིས་ཤེས་ཟེར་དེ་སྦེ་གསུངས་གནང་ཡི་ཟེར། དེ་ལས་རྒྱལ་པོ་ཨུ་ཏྲ་ཡ་ན་གིས་རྒྱལ་པོ་གཟུགས་ཅན་སྙིང་པོ་གིས་མཛད་དོ་ཡོད་དོ་བཟུམ་སྦེ་ར་ཏེ་དེ་ལས་ཞག་བདུན་ཟེར་མི་འདི་བཅའ་སྒྲིག་རྐྱབ། ཏེ་ཆོ་འཕྲུལ་འགྲན་ནི་གི་བཅའ་སྒྲིག་ཚུ་ག་ར་ཚུད་ཅི་ཟེར། དེ་ལས་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་ཏེ་སྦེ་ཡུལ་འོ་བརྒྱལ་ཟེར་མི་འདི་ནང་བྱོན་སོ་ནུག་ཟེར་དོ་རུང་། ཏེ་ཡུལ་འོ་བརྒྱལ་གྱི་རྒྱལ་པོ་འདི་རྒྱལ་པོ་ཤིན་ཙི་དཱ་ལེ་ཟེར་མི་འདི་ཨིན་ཟེར་མས། ཏེ་ཁོང་རྒྱལ་པོ་ཤིན་ཙི་དཱ་ལེ་དང་ཁོ་གི་འཁོར་ཆ་ཁྱབ་ཀྱིས་སངས་རྒྱས་བསུ་བ་འབད་ཁོང་གི་རྒྱལ་ཁབ་ནང་གདན་འདྲེན་ཞུ། ཏེ་ཀོ་ཤམ་བི་གི་མི་འདི་ཚུ་གིས་ སངས་རྒྱས་ཡུལ་འཁོར་གྱི་རིགས་བྱོན་སོ་ནུག་ཟེར་ཏེ་སངས་རྒྱས་སྐུ་རྒྱབ་ཐལ་སོ་ནང་ལས་ཀྱང་མ་ཤེས་ཟེར། དེ་ལས་སྟོན་པ་དྲུག་དེ་ཏེ་ཏོ་རུ་སངས་རྒྱས་ཀྱིས་བསྟེན་ད་ཏེ་རྒྱལ་པོ་ཨུ་ཏྲ་ཡ་ན་འཁོར་80000་ཨིན་ཟེར་མས། 80000་ཐམ་པ་མེན་མི། རྒྱལ་པོ་གཟུགས་ཅན་སྙིང་པོ་དེ་བཟུམ་སྦེ་ལི་ཙ་བྱི་ཆ་ཁྱབ་ག་ར་ཡུལ་འཁོར་གྱི་ལུ་བྱོན་ཡི་ཟེར། དེ་ལས་སྟོན་པ་དྲུག་པོ་གིས་ཡུལ་འཁོར་གྱི་རྒྱལ་པོ་ཤིང་རྩི་དཱ་ལ་ཟེར་མི་འདི་ལུ་ཏེ་ང་བཅས་དགེ་སྦྱོང་གཽ་ཏ་མ་དང་ཆོ་འཕྲུལ་འགྲན་ནི་རྒྱལཔོ་གིས་སྦེ་དུས་བཏབ་བཟོ་གནང་ཟེར་ཞུ་ན་ཏེ་རྒྱལཔོ་གིས་སངས་རྒྱས་ལུ་དགོངས་སྐོར་ཞུ། ཏེ་དེ་ལས་དུས་ཚོད་འདི་ཅིག་ཟེར། དོ་རུང་ཏེ་ཡུལ་འཁོར་གྱི་ལུ་ཏེ་ཆོ་འཕྲུལ་འགྲན་རནམ་ནང་བཅོམ་ལྡན་འདས་དགེ་སློང་དགེ་འདུན་དང་བཅས་ཏེ་སྦེ་ཡུལ་ཏི་ཀི་ཙ་ཤི་རི་ཟེར་མི་འདི་ཁ་ལུ་བྱོན་སོ་ནུག་ཟེར། ཡུལ་དེ་ནང་གི་རྒྱལ་པོ་འདི་རྒྱལ་པོ་ཨིནྡྲ་བྷ་མི་ཟེར་མི་འདི་ཨིན་ཟེར། རྒྱལ་པོ་ཨིནྡྲ་བྷ་མི་འཁོར་དང་བཅས་པ་གིས་དེ་བཞིན་གཤེགས་པ་བསུ་བ་འབད། ཏེ་འབདཝ་ད་དོ་རུང་རྒྱལ་པོ་ཤིང་རྩི་དཱ་ལ་འཁོར་ཁྲི་ཕྲག་ལྔ་ཨིན་ཟེར་མས། ད་50000་ཐམ་པ་མས། དེ་བཟུམ་སྦེ་ཏེ་རྒྱལ་པོ་གཟུགས་ཅན་སྙིང་པོ་ལི་ཙ་བྱི་ཏེ་ཁོང་ཆ་ཁྱབ་ག་ར་ཏེ་སངས་རྒྱས་ཀྱིས་བསྟེན་ད་ཏེ་ཡུལ་ཏི་ཀི་ཙ་ཤི་རི་ཟེར་མི་འདི་ཁ་ལུ་བྱོན་ཡི་ཟེར། སྟོན་པ་དྲུག་པོ་དེ་དེ་ཁ་ལུ་བྱོན། རྒྱལ་པོ་ཨིནྡྲ་བྷ་མི་ལུ་ཏོ་རུང་ཁོང་ཆ་ཁྱབ་ཀྱིས་སྐད་རྐྱབ་ནི་མ་བཏུབ་པས་ཟེར། ང་བཅས་ཆོ་འཕྲུལ་འགྲན་ནི་ཨིན་ཟེར། རྒྱལ་པོ་གིས་ཏེ་དུས་བཏབ་བཟོ་དགོ་ཟེར། ཏེ་རྒྱལ་པོ་གིས་སངས་རྒྱས་ལུ་ཞུ་ན་སངས་རྒྱས་ཀྱིས་ཆོ་འཕྲུལ་འགྲན་ནི་གི་དུས་འདི་ང་ར་གིས་ཤེས་ཟེར་དེ་སྦེ་བཀའ་གནང་ཡི་ཟེར། དོ་རུང་རྒྱལ་པོ་གིས་ཡོ་བྱད་འདི་ཚུ་བཤམས་བཅའ་སྒྲིག་འདི་ཚུ་རྐྱབ་སྦེ་འབདཝ་ད་ཏེ་ཆོ་འཕྲུལ་དོ་རུང་འགྲན་རནམ་ནང་དོ་རུང་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་ཡུལ་ཝཱ་ར་ཎ་སི་ལུ་བྱོན་སོ་ནུག་ཟེར། དེའི་སྐབས་སུ་ལུ་ཡུལ་ཝཱ་ར་ཎ་སི་གི་རྒྱལ་པོ་འདི་རྒྱལ་པོ་ཚངས་སྦྱིན་ཟེར་མི་འདི་རྒྱལ་པོ་ཚངས་སྦྱིན་འཁོར་དང་བཅས་པ་འདི་ཚུ་གིས་དེ་བཞིན་གཤེགས་པ་གདན་འདྲེན་ཞུ། དེ་ལས་ཏི་ཀི་ཙ་ཤི་རི་གི་མི་འདི་ཚུ་དང་ཏེ་དེ་བཟུམ་སྦེ་རྒྱལ་པོ་ཨིནྡྲ་བྷ་མི་འཁོར་ཁྲི་ཕྲག་དྲུག་ཨིན་ཟེར་མས། ཏེ་རྒྱ་སྐྱེགས་འབག་སྦེ་ཏེ་རྒྱལ་པོ་སངས་རྒྱས་ཀྱིས་བསྟེན་ད་ཏེ་ཡུལ་ཝཱ་ར་ཎ་སི་ལུ་ལྷོད་ཅི་ཟེར། དེ་ལས་སྟོན་པ་དྲུག་འདི་གིས་དོ་རུང་མར་ལྷོད་པའི་སྒང་ལས་ཉན་མ་བཏུབ་ཟེར། སངས་རྒྱས་དང་གཅིག་ཁར་ཆོ་འཕྲུལ་འགྲན་དགོ་པས་ཟེར། དེ་ནང་གི་རྒྱལ་པོ་ཚངས་སྦྱིན་འདི་ལུ་ཏེ་དེ་ལས་དུས་བཏབ་སྒྲིག་དགོ་པས་ཞུ་ཡི་ཟེར། ཏེ་དེ་ལས་དོ་རུང་རྒྱལ་པོ་ཚངས་སྦྱིན་འདི་གིས་སངས་རྒྱས་ལུ་ཞུ། བཅའ་སྒྲིག་འདི་ཚུ་ག་ར་ཚུད་སྦེ་འབད་སོང་ནུག། ཏེ་བཅོམ་ལྡན་འདས་འཁོར་དང་བཅས་པ་ཡུལ་སེར་སྐྱ་སངས་རྒྱས་ཁོ་ར་སྐུ་འཁྲུངས་ས་གི་ཏེ་ཡབ་ཁོང་གི་ཡབ་རྒྱལ་པོའི་གི་རྒྱལ་ཁབ་འདི་ནང་ལུ་ཡུལ་སེར་སྐྱ་ལུ་བྱོན་སོང་ནུག་ཟེར། ཏེ་ཡུལ་སེར་སྐྱ་གི་ཤཱཀྱ་གི་རིགས་རྒྱུད་འདི་ཚུ་གིས་གཅིག་གིས་གཅིག་སླབ་ག་ར་གཅིག་ཁར་འདུས་སངས་རྒྱས་བྱོན་ནུག་ཟེར། ཏེ་སངས་རྒྱས་གདན་འདྲེན་ཞུ། ཏེ་སངས་རྒྱས་སྐུ་རྒྱབ་ཐལ་ཚར་བའི་སྒང་ལས་ཏེ་ཡུལ་ཝཱ་ར་ཎ་སི་གི་མི་འདི་ཚུ་དང་དེ་བཟུམ་སྦེ་རྒྱལ་པོ་ཚངས་སྦྱིན་འཁོར་ཁྲི་ཕྲག་80་ཨིན་ཟེར་མས། ད་80000་ཐམ་པ། ཏེ་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་གི་ཧེ་མ་ཏེ་སངས་རྒྱས་ཀྱི་རྟིང་བདའ་བྱོན་ཏེ་ཡོད་པའི་གི་རྒྱལ་པོ་ཆ་ཁྱབ་དང་ག་ར་ཏེ་དེ་ལས་ཏེ་རྒྱལ་པོ་དྲུག་མས། དེ་སྒང་ལས་ཏེ་འཁོར་དང་བཅས་བཅོམ་ལྡན་འདས་བཞུགས་པའི་གི་ཏེ་གནས་ཏེ་ད་གྲོང་ཁྱེར་སེར་སྐྱ་ལུ་དེ་སྦེ་བྱོན་ཡི་ཟེར། ཏེ་སྟོན་པ་དྲུག་དེ་ཏེ་དེ་གི་རྟིང་བདའ་སྐད་རྐྱབ་ཅི་ར་སོང་། ཏེ་ཤཱཀྱ་གི་རིགས་འདི་ཚུ་ལུ་དགེ་སྦྱོང་གཽ་ཏ་མ་དང་ང་བཅས་ཆོ་འཕྲུལ་འགྲན་ནི་ཨིན་ཟེར། ཏེ་ང་བཅས་ནུས་མཐུ་ཆེ་ནི་འདི་གིས་ཁོང་ང་བཅས་ལས་དྲུག་ཨིན་པས་ཟེར། ད་ཁྱེད་ཀྱིས་དུས་བཏབ་བཟོ་ཟེར། ང་བཅས་ཆོ་འཕྲུལ་འགྲན་ནི་ཨིན་ཟེར། ཏེ་ཤཱཀྱའི་རིགས་རྒྱུད་འདི་ཚུ་གིས་སངས་རྒྱས་ལུ་གསོལཝ་བཏབ། འབདཝ་ད་བཅོམ་ལྡན་འདས་ཀྱིས་ཆོ་འཕྲུལ་འགྲན་པའི་དུས་འདི་ང་ར་གིས་མཁྱེན་ཟེར་དེ་སྦེ་བཀའ་གནང་ཡི་ཟེར། ཤཱཀྱའི་རིགས་རྒྱུད་འདི་ཚུ་གིས་སྦྱིན་བདག་འབད་དེ་ནང་ལུ་ཏེ་བཅའ་སྒྲིག་འདི་ཚུ་རྐྱབ་ག་ར་འབད་ཚརཝ་ད་བཅོམ་ལྡན་འདས་འཁོར་དང་བཅས་པ་དགེ་འདུན་གྱི་སྡེ་དང་བཅས་པ་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ་བྱོན་སོ་ནུག་ཟེར། ཏེ་དེའི་སྐབས་སུ་ལུ་ཏེ་རྒྱ་གར་གྲོང་ཁྱེར་མཉན་ཡོད་ཀྱི་རྒྱལཔོ་འདི་རྒྱལ་པོ་གསལ་རྒྱལ་ཨིན་ཟེར། ཏེ་རྒྱལ་པོ་གསལ་རྒྱལ་འཁོར་དང་བཅས་པ་གིས་སངས་རྒྱས་བྱོན་ནུག་ཟེར་སངས་རྒྱས་མཉན་ཡོད་ལུ་གདན་འདྲེན་ཞུ། ཤཱཀྱ་གི་རིགས་རྒྱུད་འདི་ཚུ་ཡང་ཏེ་ད་ང་བཅས་ཆོ་འཕྲུལ་འགྲན་ས་ལུ་མཇལ་བར་འགྱོ་ནི་ཟེར། ཏེ་ཁོང་ཆ་ཁྱབ་སྟོན་པ་གི་རྗེས་སུ་འབྲངས་ཏེ་སྦེ་སོང་ཡི་ཟེར། ཏེ་ཤཱཀྱའི་རིགས་རྒྱུད་འཁོར་ཁྲི་ཕྲག་དགུ་མས་ཟེར་མས། ད་90000་ཐམ་པ། དེ་བཟུམ་སྦེ་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་གི་རྒྱལ་པོ་ཆ་ཁྱབ་འཁོར་འདི་ཚུ་ག་ར་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ་སྤུངས་ཅི་ཟེར། སྟོན་པ་དྲུག་དེ་དེ་ཁར་ལུ་ལྷོད་སྦེ་ཏེ་སྟོན་པ་དྲུག་གིས་རྒྱལ་པོ་གསལ་རྒྱལ་ལུ་དགེ་སྦྱོང་གཽ་ཏ་མ་དང་ང་བཅས་ཆོ་འཕྲུལ་འགྲན་མི་གི་དུས་ལུ་བབ་ཅི་ཟེར། ཏེ་དུས་རནམ་ད་ར་ཁོང་ང་བཅས་ལས་འཕྱོག་སྟེ་སྦེ་འགྱོ་ཡི། ཏེ་འཁོར་མང་པོ་ཡང་རྒྱལ་པོའི་གི་རྒྱལ་ཁབ་ནང་ལུ་ད་དེ་ཁར་ལུ་འཛོམས་ཏེ་ཡོད། ད་འབདན་རྒྱལཔོ་གིས་ང་བཅས་ཆོ་འཕྲུལ་འགྲན་ནི་ཡོདཔ་ཅིག་ག་དེ་སྦེ་ཨིན་རུང་རྒྱལ་པོ་གིས་མཛད་དགོ་ཟེར་ཞུ་ན་ཏེ་རྒྱལ་པོ་གསལ་རྒྱལ་ རྒྱུད་གྲགས་ཏེ་བཅོམ་ལྡན་འདས་ཀྱི་ཡོན་ཏན་ཏེ་ངོ་མཚར་ཆེ་བ་བསམ་གྱིས་མི་ཁྱབ་ཟེར། ཅིའི་ཕྱིར་ཁྱེད་ཏེ་མ་རབས་ག་ནི་ཡང་མ་ཤེས་མི་འདི་ཚུ་གིས་ཆོས་ཀྱི་རྒྱལ་པོ་དང་གཅིག་ཁར་ཆོ་འཕྲུལ་འགྲན་ནི་ཟེར་ག་ཅི་སྦེ་སླབ་སྨོ་ཟེར། ཏེ་སྟོན་པ་དེ་སྦེ་སླབ་གསུངམ་ད་ལུ་སྟོན་པ་དྲུག་པོ་འདི་ཏེ་ང་རྒྱལ་སྐྱེས་ཏེ་སྦེ་རྒྱལ་པོ་གསལ་རྒྱལ་ལུ་ཡང་ནས་ཡང་བསྐུལ་སྦེ་འབད་ཞིནམ་ལས་ཏེ་རྒྱལ་པོ་གསལ་རྒྱལ་གྱིས་སངས་རྒྱས་ཀྱི་སྐུ་མདུན་ལུ་སོང་སྦེ་སྦེ་ཞུ་བ་ཕུལ་ཕུལཝ་ཨིན་ཟེར། ཏེ་སྟོན་པ་དྲུག་པོ་འདི་ཆོ་འཕྲུལ་འགྲན་ནི་གི་དོན་ལུ་ཡང་ནས་ཡང་བསྐུལཝ་ཨིན་པས་ཟེར། བཅོམ་ལྡན་འདས་ཀྱིས་ད་ཁོང་མུ་སྟེགས་པའི་སྟོན་པ་དྲུག་འདི་ཚར་བཅད་དགོ་པས། ཆོ་འཕྲུལ་འགྲན་ཏེ་སྦེ་ཏེ་ད་མུ་སྟེགས་པའི་ཆོས་དང་ནང་པའི་གི་ཆོས་གཉིས་ལུ་ཏེ་ཁྱད་དུ་འཕགས་པའི་ཁྱད་ཆོས་ག་ཅི་ཡོད་ག་སྟོན་གནང་དགོ་པས་ཟེར་སངས་རྒྱས་ལུ་དེ་སྦེ་ཞུ་སྦེ་འབདཝ་ད་བཅོམ་ལྡན་འདས་ཀྱིས་ཏེ་ཆོ་འཕྲུལ་འགྲན་པའི་དུས་འདི་ང་ར་གིས་ཤེས་ཡི་ཟེར་དེ་སྦེ་བཀའ་གནང་ཡི་ཟེར། དེ་ལས་རྒྱལ་པོ་གསལ་རྒྱལ་བློན་པོ་འདི་ཚུ་ག་ར་བརྡ་བཏང་སྦེ་སྦེ་ཏེ་ཆོ་འཕྲུལ་འགྲན་པའི་གི་གནས་ཏེ་འདི་ཚུ་ཏེ་ས་བཅད་ཐང་མཉམ་མེ་ཏོག་སྤོས་འདི་ཚུ་བཤམས། སེང་གེ་གི་ཁྲི་བཙུགས། བ་དན་རྒྱལ་མཚན་ལ་སོགས་པའི་གི་དར་ཕྱར་ཏེ་དེ་ལས་འཁོར་ལེ་ཤ་ཅིག་གཅིག་ཁར་འདུས་སྦེ་ཏེ་ཆོ་འཕྲུལ་འགྲན་ནི་གི་ཏེ་བཅའ་སྒྲིག་འདི་ཚུ་ག་ར་ཚར་སོ་ཡི་ཟེར། ད་ཆོ་འཕྲུལ་འགྲན་པའི་གི་ས་གོ་འདི་བཟུམ་ཅིག་འབད་བ་ཅིན་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ་ཨིན་པས། དེ་ནང་ད་རྒྱལཔོ་ར་རྒྱལཔོ་བདུན་བརྒྱད་ཅིག་སྤུངས་ཞིནམ་ཏེ་འཁོར་འདི་ཏེ་ཡོདཔ་ཅིག་འབུམ་ཕྲག་འབུམ་ཕྲག་སྦེ་མས། ད་གྱངས་ཁ་མ་ཆོདཔ་སྦེ་ཏེ་རྒྱ་གར་རཱཇ་གིར་བྱ་རྒོད་ཕུང་པོ་ལས་སྦེ་འགོ་བཙུགས་ཏེ་རྒྱ་གར་གྱི་རྒྱལཔོ་ག་ར་དེ་ནང་ལུ་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ་འཛོམས་ཆི་ནུག། ཏེ་དུས་ཚོད་དེ་བཟུམ་ཅིག་འབད་བ་ཅིན་ཆོ་འཕྲུལ་ཟླ་བ་ཟེར་ང་བཅས་ར་ཏེ་སྤྱི་ཟླ་ར་བའི་ཚེས་1ཟེར་སླབ་པའི་ཆོས་ནང་ལས་འབདཝ་ད་ཏེ་ཟླཝ་དང་པའི་གི་ཚེས་1འདི་ཏེ་ཨ་ནི་ཁ་ལས་ཆོ་འཕྲུལ་འགྲན་ནི་འདི་འགོ་བཙུགས་བཙུགསཔ་ཨིན། ཏེ་དེ་འབད་ནི་འདི་གིས་ཟླཝ་དང་པའི་ཚེས་1ལས་ཚེས་15ཚུན་ཚོད་ཆོ་འཕྲུལ་འགྲན་པའི་དུས་འབད་ནི་འདི་གིས་ཟླཝ་དང་པ་འདི་མིང་ར་ཆོ་འཕྲུལ་ཟླ་བ་ཟེར་གནམ་མེད་ས་མེད་རྩ་ཆེ་ཤོས་སྦེ་བཞག་དགོ་མི་འདི་ཨ་ནི། དེའི་སྐབས་སུ་ལུ་སངས་རྒྱས་ཀྱིས་ཆོ་འཕྲུལ་ལུ་བརྟེན་ཏེ་སྦེ་གྱངས་ཁ་མ་ཆོདཔ་ཅིག་འཁོར་བ་སྤངས་ཏེ་སྦེ་འབྲས་བུ་ཐོབ་འགྱོ་མི་དེ་ལེ་ཤ་ཐོན་ཐོནམ་ཨིན། ཏེ་ཆོ་འཕྲུལ་འགྲན་པའི་གི་དུས་ཟླཝ་དང་པའི་གི་ཚེས་1གི་ཚེ་སྦྱིན་བདག་འདི་རྒྱལ་པོ་གསལ་རྒྱལ་ཨིན་ཟེར། ཏེ་རྒྱལ་པོ་གསལ་རྒྱལ་གྱིས་མཆོད་པའི་ཡོ་བྱད་ཞལ་ཟས་མ་ཁེངས་དེ་ཅིག་བཤམས་ཏེ་བཅོམ་ལྡན་འདས་ལུ་ཕུལ་ཕུལཝ་ཨིན་ཟེར། བཅོམ་ལྡན་འདས་ཀྱིས་ཏེ་དེ་ལས་རྒྱལ་པོ་གསལ་རྒྱལ་གྱིས་ཕུལ་མི་གི་མཆོད་པ་འདི་ཚུ་བཞེས་ཚརཝ་ད་ལུ་ཏེ་ཚེམས་ཤིང་ཟེར་ང་བཅས་ར་ཨ་ནི་སོ་སློང་ནི་གི་ཤིང་འདི་ཨིན་པས། ཨ་ནི་ཚེམས་ཤིང་བཞེས་སྦེ་སྦེ་འབད་ཞིནམ་ཏེ་ཚེམས་ཤིང་འདི་ས་ཁ་ལུ་བཙུགས་བཙུགསཔ་ཨིན་ཟེར། ཏེ་ཚེམས་ཤིང་ས་ཁར་བཙུགས་ཅི་ས་ལུ་བཙུགས་མ་ཐག་ཏུ་སངས་རྒྱས་ཀྱིས་སོ་སློང་ནི་གི་ཚེམས་ཤིང་གུ་ལས་ཏེ་ཤིང་ཏེ་ཡལ་ག་ལོ་མ་འདི་ཚུ་རྒྱས་ཏེ་སྦེ་ཏེ་མཐོ་ཚད་ཀྱི་ཁྱད་དཔག་ཚད་500ཚུན་ཚོད་ཏེ་འབད་མི་གི་ཤིང་ཅིག་སྐྱེས་ཅི་ཟེར། ཡལ་ག་དང་ལོ་མ་འདི་ཚུ་ཡང་ཏེ་ཡར་ལྟ་སྟེ་དཔག་ཚད་500 ཕར་ལྟ་སྟེ་དཔག་ཚད་500གིས་ཁྱབ་པའི་གི་ཤིང་ཨ་ནེམ་ཅིག་སྐྱེས་ཡི་ཟེར། དེ་མ་ཐག་ཏུ་ཤིང་འདི་གུ་ལས་མེ་ཏོག་འདི་ཚུ་ར་ཤིང་རྟ་གི་འཕང་ལོ་ཙམ་སྦེ་སྐྱེས། འབྲས་བུ་མེ་ཏོག་འདི་ཤིང་འདི་གུ་ལས་ཀྱི་འབྲས་བུ་འདི་ཚུ་ར་བྲེ་ལྔ་ཤོང་པའི་གི་སྣོད་ཅིག་ནང་ལུ་ཏེ་ཤོང་མི་གི་འབྲས་བུ་གནམ་མེད་ས་མེད་སྦོམ་སྦེ་བུམ་པ་བཟུམ་སྦེ་ཏེ་ཨ་ནི་སྦེ་ཨིན་པས། ཤིང་འདི་གི་རྩ་བ་ཡལ་ག་འདབ་མ་འདི་ཚུ་ག་ར་རིན་པོ་ཆེ་སྣ་བདུན་ལས་གྲུབ་གྲུབ་པའི་གི་ཤིང་ཨིན་པས་ཟེར། ཁ་དོག་རྣམ་པ་སྣ་ཚོགས་སྦེ་མདངས་མ་འདྲཝ་མ་འདྲཝ་སྦེ་ཤིང་འདི་གུ་ལས་ཨ་ནི་སྦེ་ཁ་དོག་གི་མདངས་འཚེར་ཞིང་འབར། ཉི་ཟླ་གི་འོད་དེ་གིས་ཟིལ་གྱིས་གནོན་བཏང་དཔ་མས་ཟེར་མས། ཉིམ་དང་ཟླ་བའི་གི་མདངས་ཡང་ཏེ་ཟིལ་གྱིས་གནོན་ཏེ་སྦེ་ཏེ་ནུས་པ་མེདཔ་བཟོ་བཏང་ཟེར་བའི་གི་ཤིང་ཅིག་ཨིན་པས། ཏེ་ཤིང་འདི་གི་འབྲས་བུ་འདི་ག་གིས་ཟ་སྟེ་འབད་ས་ཅི་རུང་བདུད་རྩི་གི་རོ་བས་ལྷག་པའི་གི་བྲོ་བ་ཨ་ནི་སྦེ་འདུག་ཟེར། ཤིང་འདི་གི་དྲི་འདི་གིས་ག་ར་ལུ་ཕོག་ཕོག་པ་ཙམ་ཅིག་གིས་ག་ར་གི་སེམས་ལུ་བདེ་ཞིང་ཚིམ་སྟེ་སྦེ་ཏེ་སེམས་ལུ་བདེ་བ་འདི་ཚུ་སྐྱེ། རླུང་འདི་ཚུ་ཤིང་གི་ཡལ་ག་དང་ལོ་མ་གུ་རེག་ཙམ་ཅིག་གིས་ཏེ་ཡིད་དུ་འོང་བའི་དམ་པའི་ཆོས་ཀྱི་སྒྲ་རང་བཞིན་གྱིས་དམ་པའི་ཆོས་ཀྱི་སྒྲ་ཤིང་འདི་གུ་ལས་རླུང་གི་གཡབ་ནང་ལུ་དམ་པའི་ཆོས་ཀྱི་སྒྲ་བྱུངམ་མས་ཟེར། དེ་ནང་ཡོད་པའི་གི་མི་འདི་ཚུ་ག་ར་ཤིང་འདི་ལུ་དད་པའི་གི་སེམས་བསྐྱེད། ཏེ་སངས་རྒྱས་ཀྱི་ཆོ་འཕྲུལ་ལུ་ཡིད་ཆེས་སྦེ་སྦེ་ཏེ་དེ་གིས་སངས་རྒྱས་བཅོམ་ལྡན་འདས་ཀྱིས་ཆོས་བསྟན་ཏེ་སྦེ་འབདཝ་ད་ཏེ་ག་ར་གིས་ཏེ་ཆོས་འདི་གིས་ཏེ་སེམས་ལུ་ཕན་ཐོགས་ཏེ་འབྲས་བུ་དང་པོ་ཐོབ་མི་ལྷ་ལུ་སྐྱེ་མི་མ་ཁེངས་དེ་ཅིག་ཏེ་ ལམ་དང་འབྲས་བུ་ལུ་བཀོད་ཚུགས་ཅི་ཟེར། ཨ་ནི་དེ་ཚེ་ཟླཝ་དང་པའི་གི་ཚེས་1གི་ཚེ་ཆོ་འཕྲུལ་འདི་ཨ་ནི་མས། ད་འདི་སྦྱིན་བདག་འདི་རྒྱལ་པོ་གསལ་རྒྱལ་གྱིས་མཛད་མཛདཔ་ཨིན་པས། ཆོ་འཕྲུལ་གྱི་དུས་ཆེན་ཚུ་གི་སྐབས་ནང་ལུ་སྡོད་མི་གི་ཁ་ཆེ་པཎ་ཆེན་ཤཱཀྱ་ཤྲཱི་རི་གིས་རྩོམ་སྟེ་ཡོད་པའི་གི་ཆོ་འཕྲུལ་བསྟོད་འདི་ནང་ལུ་ཡང་ག་དེ་སྦེ་ཡོདཔ་སྨོ་ཟེར་བ་ཅིན། ཚེས་1གསལ་རྒྱལ་གྱིས་ནི་མཆོད་པའི་ཚེ། ཚེམ་ཤིང་ས་ལ་བཙུགས་པས་ལྗོན་ཤིང་སྐྱེས། དཔག་ཚད་500ཁྱབ་པའི་ལོ་འདབ་རྒྱས། དྲི་རོའི་སྐྱེ་བོ་ཚིམ་ལ་ཕྱག་འཚལ་ལོ་ཟེར། ཚེས་1ལུ་ཟླཝ་དང་པའི་གི་ཚེས་1འདི་སྦྱིན་བདག་རྒྱལ་པོ་གསལ་རྒྱལ་གྱིས་སྦེ་མཆོད་དེ་སྦེ་སྦྱིན་བདག་ཁོ་མཛད་མཛདཔ་ཨིན་ཟེར། དེའི་སྐབས་སུ་ལུ་ཆོ་འཕྲུལ་འདི་ཏེ་སངས་རྒྱས་ཀྱིས་ཚེམ་ཤིང་ས་ལ་བཙུགས་ཏེ་སྦེ་ལྗོན་ཤིང་སྐྱེས། ལྗོན་ཤིང་རིན་པོ་ཆེ་ལས་གྲུབ་པའི་ལྗོན་ཤིང་འདི་དཔག་ཚད་500ཁྱབ་སྟེ་སྦེ་དེ་གི་ལོ་འདབ་དྲི་རོ་འབྲས་བུ་འདི་ཚུ་གིས་དེ་ནང་ཡོད་པའི་སྐྱེ་བོ་ག་ར་ཚིམ་སྟེ་སྦེ་ཆོ་འཕྲུལ་ཨ་ནི་བཟུམ་ཅིག་སྟོན་གནང་ཡི་ཟེར། ད་ཨ་ནི་ཆོ་འཕྲུལ་དེ་བཟུམ་ཅིག་སྟོན་མི་གི་སྟོན་པ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཟེར།